སྐུ་གཟུགས་བཟང་པོ། ད་ད་རེས་ནངས་པ་ལུ་ང་བཅས་དངོས་མཐོང་གི་ཏེ་ལས་རིམ་ཅིག་བརྩམས་ཞིནམ་ལས་ཏེ་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དངོས་མཐོང་གི་ཏེ་དོགས་སེལ་གྱི་ལས་རིམ་འདི་ག་ཅི་གཞི་བཞག་སྟེ་སྦེ་ཕུལ་ནི་འབད་དོ་ཞུ་འགྱོ་བ་ཅིན་མ་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་ར་ཏེ་འབྲུག་རྒྱལ་པོའི་དགེ་ཚོགས་ཀྱི་སྐྱིད་སྡུག་གི་ལས་རིམ་ཤོ་ཐེངས་གཉིས་པ་འདི་ཏེ་ད་རེས་ནངས་པ་ང་བཅས་ར་ཏེ་ཞུ་ཡིག་ཕུལ་མི་འདི་ཚུ་ལུ་ཏེ་ང་བཅས་ར་གི་ཡིག་ཚང་གི་ཁ་ཐུག་ལས་ལྟེ་བའི་ཁ་ཐུག་ལས་ཏེ་ད་ཞུ་ཡིག་འདི་ཚུ་ལེན་མི་ག་ར་འདུག། དེ་འབདཝ་ལས་བརྟེན་ཏེ་སྦེ་གནད་དོན་འདི་ང་བཅས་ཀྱིས་ཏེ་ནཱ་ཕར་ལུ་ཏེ་ཞུ་ཡིག་བཙུགས་ཐངས་ག་དེ་སྦེ་ཡོདཔ་ཨིན་ན། ཏེ་ཞུ་ཡིག་བཙུགས་པའི་སྐབས་སུ་ལུ་ཏེ་དེ་ནང་ལུ་ང་བཅས་ར་ཏེ་ད་རིམ་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་བཟུམ་སྦེ་ཏེ་འབྲུག་རྒྱལ་པོའི་དགེ་ཚོགས་ཀྱི་སྐྱིད་སྡུག་གི་ཏེ་ལས་རིམ་ཐེངས་དང་པའི་གི་ཏེ་ད་དུས་ཐོག་སྙན་ཞུ་བཟུམ་ཅིག་དང་དེ་ལས་ནཱ་ལས་ཕར་གྱི་ང་བཅས་ར་གི་ཕུལ་ཐངས་བཅའ་ཐངས་དང་ལེན་ཐངས་བཅའ་ཐངས་ཚུ་ག་དེ་སྦེ་ཡོདཔ་ཨིན་ན། དེ་ཅིག་ང་བཅས་ནཱ་ཕར་ལུ་ཏེ་ད་གསལ་ནི་གི་དོན་ལུ་འབད་ཞིནམ་ལས་ལས་རིམ་བརྩམས་ཏེ་སྦེ་ཕུལ་དོ། ད་དེ་གི་དོན་ལུ་ནཱ་ལུ་ག་བྱོན་ཏེ་གོ་ཞུ་འགྱོ་བ་ཅིན་ང་བཅས་ར་བློན་ཆེན་ཡིག་ཚང་གི་ནང་ལས་ལས་རིམ་གཙོ་འཛིན་འགོ་དཔོན་ཉིམ་ཚེ་རིང་། ཏེ་ད་རེས་ཁོ་ར་ཏེ་སྐྱིད་སྡུག་མཉམ་འབྲེལ་གྱི་ས་ལྟེ་བ་ནང་ལུ་ཏེ་དེ་ནང་ཕྱག་ལཱ་གནང་མི་ག་འདུག་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ནཱ་བུ་མ་པ་ད་ང་བཅས་ཀྱིས་མཇལཝ་ད་གནམ་མེད་ས་མེད་ཕྱག་ལཱ་ག་ཡི་ག་ར་འདུག། ཨིན་ཏེ་ར་འབད་ཞུ་རུང་ཏེ་དེ་བཟུམ་གྱི་གནད་དོན་འདི་གསལ་གནང་ནི་གི་དོན་ལུ་སྦེ་ཐུགས་རྗེ་མི་མང་ལུ་ཕན་ཐོགས་པའི་གི་ཏེ་ད་ཐུགས་བསམ་བཞེས་ཞིནམ་ལས་བྱོན་གནངམ་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ནི་ཅིག་ཞུ་དགོ་དོ་མས། ད་ཧེ་མ་ང་བཅས་ར་ནད་གཞི་ཀོ་བིཌ་19་འདི་ཐོན་སྡོད་པའི་སྐབས་འགོ་དང་པ་ཐོན་པའི་སྐབས་སུ་འབད་བ་ཅིན་ག་ཅི་ར་འབད་རུང་ཨ་ཙི་དམ་དྲག་ས་ཅིག་སྦེ་ར་མཛད་ཅི་པ་སྨོ་ཤིག་ལགས། ཏེ་ཚོང་ཁང་འདི་ཚུ་སྒོ་ཕྱེ་ནི་འབད་རུང་བསྡམ་ནི་དང་ཕྱེ་ནི་གི་དུས་ཚོད་འདི་ཚུ་ཨ་ཙི་ཅིག་ཏེ་དམ་སུ་ཅིག། དེ་ལས་ཚུར་མི་འཛོམས་ནི་དང་དེ་ལས་ད་ག་ཅི་རྩེད་རིགས་ཀྱི་རིགས་འབད་རུང་ག་ར་འབད་རུང་ཨ་ཙི་དམ་སུ་ཅིག་སྦེ་ར་བཀག་དམ་འབད་དེ་སྦེ་བཞག། ད་དེ་ཅིག་ལས་ཏེ་འདི་ཚུ་ང་བཅས་ར་ནད་གཞི་འདི་ཚུ་ཏེ་ད་རྒྱལ་སྤྱི་ནང་ལུ་ག་ར་དྲག་ཟེར་ཞུ་ནི་མེད། རྒྱལ་ཁབ་ནང་ལུ་གནས་སྟངས་གནམ་མེད་ས་མེད་ལེགས་ཤོམ་ཡར་ཟེར་ཞུ་ནི་མེད། དེ་འབདཝ་ད་ལུ་ཏེ་ཚོང་འབྲེལ་གྱི་སྒོ་འདི་ཚུ་དང་འདི་ཚུ་ག་ར་ཨ་ཙི་རེ་ཡང་ཁྱུ་ཁྱུ་བཟོ་སྟེ་ར་འབད་ཞུ་རུང་ཏེ་ད་རེས་སྐྱིད་སྡུག་གི་རིམ་པ་ཐེངས་གཉིས་པ་ཤོ་ཐེངས་གཉིས་པ་འདི་འགོ་བཙུགས་སྦེ་འབདཝ་ད་ལུ་ད་དེ་ཅིག་ག་དེ་སྦེ་ཐུགས་བཞེད་གནང་སྟེ་སྦེ་ཏེ་ད་ག་ཅི་ལུ་དམིགས་ཡུལ་བསྐྱེད་དེ་སྦེ་ཏེ་ད་དེ་སྐྱིད་སྡུག་གི་ལས་རིམ་ཐེངས་གཉིས་པ་ཅིག་བརྩམས་བརྩམསཔ་ཨིན་ན་ཅིག་ཏེ་ནཱ་ད་རེས་སྐྱིད་སྡུག་གི་མཉམ་འབྲེལ་ལྟེ་བ་གི་ས་ནང་ལུ་ཕྱག་ལཱ་གནང་བཞིན་པ་ལུ་བརྟེན་ཏེ་སྦེ་དེའི་རྒྱབ་ཁུངས་བཟུམ་ཅིག་སྦེ་གསུང་གནང་ཚུགས་པ་ཅིན། ལགས། བཀའ་དྲིན་ཆེ་ལགས། དང་པ་ར་ད་ད་རེས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ད་རེས་ཏེ་དེ་སྦེ་ང་བཅས་ར་སྤྱིར་བཏང་མི་སེར་ག་ར་ལུ་གོ་བརྡ་སྤེལ་ནིའི་དོན་ལས་ཏེ་ལས་རིམ་དེ་སྦེ་གོ་སྒྲིག་འཐབ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་ཚུ་ནང་ཟེར་ཁག་ཆེ་ལགས། ག་ར་གིས་མཁྱེན་དགོཔ་ཁག་ཆེ། ཏེ་ད་ང་བཅས་འབྲུག་རྒྱལ་པོའི་གི་དགེ་ཚོགས་ཀྱི་སྐྱིད་སྡུག་གི་ལས་རིམ་ཤོ་ཐེངས་གཉིས་པ་འདི་ཏེ་ད་ག་ཅི་སྦེ་འགོ་བཙུགས་བཙུགསཔ་ཨིན་ན་དེ་གི་རྒྱབ་ཁུངས་ཅིག་ཤིག་ཏེ་དེ་སྦེ་ཏེ་གསུང་གནངམ་ཨིན་པས། ད་དང་པ་འདི་ར་ང་བཅས་ར་སྤྱིར་བཏང་གི་རྒྱལ་ཁབ་དང་ང་བཅས་ར་འཛམ་བུ་གླིང་ནང་གི་གནས་སྟངས་འདི་མཁྱེན་ནི་འདི་ཁག་ཆེ། ཏེ་མ་པ་འདི་མི་སེར་སྤྱིར་བཏང་གིས་མ་མཁྱེནམ་ག་ཡང་མེད་ལགས། རོགས་གསོ་བའི་གི་ཁ་ཐུག་ལས་ལྟ་བུ་ན་བུ་ཁྱབ་བསྒྲགས་འབདཝ་འབད་ས་ཨིན་པས། གོ་བརྡ་སྤེལཝ་འབད་ས་ཨིན་པས། འཛམ་བུ་གླིང་ནང་ལུ་ད་ཀོ་བིཌ་གི་ནད་གཞི་འདི་ཐོན་ཞིནམ་ལས་གནས་སྟངས་འདི་ད་ག་དེ་སྦེ་ཨིན་ན་ཞུ་མི་ཤེས་པས་ཟེར་ཞུ་ནི་ལགས། ལོགས་ཅིག་ལས་བལྟ་བ་ཅིན་ལེགས་ཤོམ་འགྱོ་དོ་བཟུམ་ཅིག། ལོགས་ཅིག་ལས་བལྟ་བ་ཅིན་སྐྱོ་དྲགས་འགྱོ་དོ་བཟུམ་ཅིག་ཨིན་མས་ལགས། ད་དཔྱེ་འབད་བ་ཅིན་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་མས། ད་གནས་སྟངས་འདི་སྐྱོ་སུ་སྐྱོ་སུ་ཅིག་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། དཔྱེ་འབད་བ་ཅིན་རྒྱལ་ཁོངས་ད་རེས་ལས་ཏེ་ད་ཁོང་ར་བཀག་དམ་འབད་མི་འགྲོ་འགྲུལ་འབད་ནི་མེདཔ་སྦེ་དེ་སྦེ་བཟོ། ད་གནས་སྟངས་འདི་ཨ་ནི་གུ་ལྷོདཔ་ད་ལུ་ད་ང་བཅས་ར་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྟེ་འབད་བ་ཅིན་ནད་གཞི་འདི་རྒྱལ་ཁབ་ནང་ལུ་དང་པ་ཐོན་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ག་ར་ཏེ་ད་སྐལ་བ་བཟང་མི་ཟེར་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་ཏེ་གོངམ་བསོད་བདེ་བསོད་ནམས་ཅན་འདི་ཚུ་གི་སྐུ་དང་གྲིབ་མ་ལས་སྨོ་ལགས། ཏེ་རྒྱལ་ཁབ་ནང་ལུ་ད་ནང་འཁོད་ལས་ནད་འདི་མ་ཐོན་ནི་འདི་གིས་ཁྱབ་སྤེལ་མ་འགྱོ་ནི་འདི་གིས་རྒྱལ་ཁབ་ནང་ལུ་གནས་སྟངས་འདི་ད་ལྟོ་ཨ་ནེམ་ཅིག་སྦེ་ཧེ་མ་ག་ཨིནམ་སྦེ་སྡོད་ཚུགས་མི་འདི་ཏེ་ད་དང་ནད་གཞི་འདི་ཐོནམ་ད་ང་བཅས་ར་ཨ་ཙི་ཙི་བཅའ་དོ་ཡང་འཐབ་སུ་ཅིག་སྦེ་ཏེ་དེ་གུ་ལུ་ཏེ་ད་གསོ་བའི་གི་ལམ་ལུགས་དང་འཁྲིལ་འབདཝ་ད་ལུ་ཏེ་ནད་མ་འོངམ་ལས་རིམས་རིམས་དང་ཆུ་མ་འོངམ་ལས་གཡུར་བ་ཟེར་རུང་ཏེ་ཨ་ནི་སྦེ་ལགས། ཏེ་བཀག་དམ་འདི་མ་འབད་བ་ཅིན་ད་རེས་ང་བཅས་གནས་སྟངས་འདི་སྐྱོ་དྲགས་ཅིག་ནང་འགྱོ་འགྱོཝ་ལགས། ཏེ་བཀག་དམ་འབད་བའི་སྐབས་འདི་ལུ་ད་ཆུ་ཚོད་7་ལས་ཚོང་ཁང་འདི་ཚུ་ག་ར་བསྡམ་དགོཔ་སྦེ་ཏེ་མི་ཡང་ཨ་ཙི་ཙི་ཉུང་སུ་ཅིག་སྦེ་འབྲེལ་བ་འཐབ་ནི་འདི་ཉུང་སུ་ཅིག་སྦེ་བཞག་དགོཔ་སྦེ་ཏེ་གཞུང་གི་ཁ་ཐུག་ལས་བཀའ་ཤག་དེ་སྦེ་མཛད་འབདཝ་ད་ལུ་ཏེ་གཅིག་འདི་ཨིན་པས་ལགས། ཏེ་གཉིས་པ་ཟེརཝ་ད་ལུ་ད་རྒྱལ་ཁབ་ནང་ལུ་གནས་སྟངས་འདི་ཨ་ནེམ་ཅིག་འགྱོ་འཛམ་བུ་གླིང་གི་གནས་སྟངས་འདི་སྐྱོ་དྲགས་འགྱོ་བའི་སྒང་ལས་ང་བཅས་ར་ནང་ལུ་ད་འོང་འབབ་ཤུགས་འོང་ས་འདི་ག་དེ་སྨོ་ཟེར་ལྟ་བཤལ་ཨིན་ལགས། ཏེ་ལྟ་བཤལ་ལས་བརྟེན་མི་གི་ད་ལྟ་བཤལ་འདི་ནང་ལུ་ད་ལཱ་འབད་མི་འདི་ལོ་ལགས། དེ་ལས་བརྟེན་མི་གི་ད་རུང་ལཱ་འབད་མི་ལེ་ཤ་ཡོད། ཟ་ཁང་ལོ་ཏེ་ཨ་ནི་བཟུམ་ལཱ་འབད་མི་ལེ་ཤ་ཡོདཔ་ད་ཆ་མཉམ་ཐོ་ཕོག་ཅི་ཟེར་སྒང་ལས་ཏེ་མི་དབང་མངའ་བདག་རིན་པོ་ཆེ་ཏེ་གནམ་མེད་ས་མེད་ཐུགས་ཚ་གྱང་བཞེས། ད་ད་ལྟོ་ར་ང་བཅས་ར་མི་སེར་འདི་ཚུ་སྤང་ནང་ཐོན་འོང་ཟེར། ད་ག་དེ་སྦེ་རྒྱལ་ཁབ་གནས་སྟངས་ག་དེ་སྦེ་འགྱོ་རུང་མི་སེར་སྤང་ནང་ཐོན་ནི་མི་འོང་ཟེར་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་དགོངས་བཞེད་དེ་སྦེ་གནང་། ཏེ་དེ་ལས་དེ་འཕྲོ་ལས་ཏེ་རྒྱལ་པོའི་གི་དགེ་ཚོགས་ཀྱི་སྐྱིད་སྡུག་དེ་སྦེ་ལམ་ལུགས་འགོ་བཙུགས་གནང་། ཏེ་ཤོ་ཐེངས་དང་པ་འདི་ཏེ་ནཱ་ལས་གསུང་དོ་བཟུམ་སྦེ་ཤོ་ཐེངས་དང་པ་འདི་ཏེ་ད་དབྱིན་ཟླ་བཞི་པ་ལྔ་པ་དྲུག་པ་འབདཝ་ད་ཤོ་ཐེངས་དང་པ་འདི་མཇུག་ཡང་བསྡུ་ཡི་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་འདི་ཏེ་སྤྱིར་བཏང་གི་གནས་སྟངས་འདི་ཏེ་ད་གཅིག་ལས་གོ་བ་ཅིན་ཁ་ཙ་ཁ་ཉིནམ་ཅིག་ཁ་ལས་ད་ང་བཅས་ར་ནང་འཁོད་ལས་ཀྱི་ནད་གཞི་འདི་མ་ཐོན་པས་འབད་སྒང་ལས་ཏེ་གཞུང་གི་ཁ་ཐུག་ལས་ད་ཏེ་ད་ཧེ་མ་ག་ཨིནམ་སྦེ་བཞག་པ་ཡང་མི་བཏུབ་པས། ང་ བཅས་ར་གནས་སྟངས་དང་འཁྲིལ་འཁྲིལ་ཡངས་ཆག་འབད་དགོཔ་འདི་ཁག་ཆེ་ཟེར་བའི་སྒང་ལས་ཚོང་ལཱ་དག་པ་ཅིག་ཏེ་གནམ་མེད་ས་མེད་ད་ཉེན་ཁ་མེད་མི་གི་ཚོང་ལཱ་འདི་ཚུ་ཏེ་ད་གཞུང་གི་ཁ་ཐུག་ལས་ཡངས་ཆག་འབད་ཆུ་ཚོད་9་ཚུན་ཚོད་བཞག་བཏུབ་སྦེ་བཟོ། ལ་ལུ་ཏེ་ད་ལོག་སྟེ་རང་འཇགས་ག་ཨིནམ་སྦེ་ལཱ་འབད་བཏུབ་བཟོ་བའི་སྒང་ལས་ཏེ་འདི་ནང་ལུ་ད་ཡངས་ཆག་ཅིག་ཡོད། ཏེ་སྐྱིད་སྡུག་ནང་ལས་ཏེ་འོས་འབབ་མེདཔ་སྦེ་ཐོན་ཏེ་འབད་རུང་ཏེ་ད་རུང་ཚོང་ལཱ་དག་པ་ཅིག་ད་ཅི་ཞུ་དོ་བཟུམ་སྦེ་ལྟ་བཤལ་ལུ་བརྟེན་སྡོད་མི་ལྟ་བཤལ་དང་འབྲེལ་བའི་གི་ལཱ་སོ་སོ་འབད་མི་འདི་ཚུ་ག་ར་ཏེ་འོང་འབབ་ར་འདི་ལུ་བརྟེན་སྡོད་པའི་སྒང་ལས་ཏེ་ད་འཛམ་བུ་གླིང་ནང་གནས་སྟངས་འདི་ལེགས་ཤོམ་ཅིག་མ་འགྱོཝ་ད་ལུ་ཧེ་མ་ག་ཨིནམ་སྦེ་ར་གནས་སྟངས་འདི་ཨ་ནི་ཡོདཔ་ད་ད་རུང་མངའ་བདག་རིན་པོ་ཆེ་གིས་ཐུགས་ཀྱིས་བཟོད་མ་ཚུགས་པར་ཏེ་སྐྱིད་སྡུག་འདི་འཕྲོ་མཐུད་དེ་ར་ཏེ་ད་ཤོ་ཐེངས་གཉིས་པ་འདི་དེ་སྦེ་གནང་དགོ་པས་ཟེར་བཀའ་དེ་སྦེ་གནང་། ལགས་སོ། ཏེ་ད་གཞུང་གི་ཁ་ཐུག་ལས་དེ་སྦེ་འཕྲོ་མཐུད་དེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ནི་སྐྱིད་སྡུག་ཤོ་ཐེངས་གཉིས་པ་འདི་ནང་ལུ་འབདཝ་ད་ལུ་ད་མ་པ་རྒྱབ་ཁུངས་འདི་ཚུ་ནཱ་གིས་མ་ཐོབ་ཐོབ་པར་ཏེ་ད་ཞུ་ཚར་ཡི། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་དེ་གུ་ཁ་སྐོང་སྦེ་ཞུ་དགོཔ་ག་ནི་མིན་ནུག། ད་ཞུ་ཡིག་ཕུལ་གནང་གི་ལམ་ལུགས་འདི་ཚུ་ཏེ་ད་རེས་ང་བཅས་ཀྱིས་གསར་ཤོག་ནང་ཕར་མཇལ་བའི་འབདཝ་ད་ལུ་ནཱ་བུའི་ཁ་ཐུག་ལས་རིམ་པ་ཅིག་ཨ་ཙི་ཙི་འགྱུར་བཅོས་འབད་དཔ་བཟུམ་མའི་གི་ཏེ་ད་ཚོར་སྣང་རེ་བྱུང་ཟེར་ཅིག་ལགས། ཏེ་ལ་ལུ་ཅིག་རུང་ཏེ་ད་ཐད་ཀར་དུ་མི་ཐོབ་ཟེར་ཏེ་ཞུ་ས་ས་གོ་ག་ཏེ་མིན་ནུག། དེ་འབདཝ་ད་ལུ་སེམས་ཀྱིས་ཚོར་དགོཔ་བཟུམ་ཅིག་སྦེ་ཏེ་དེ་སྦེ་མཇལ་བའི་འབདཝ་ད་ལུ་ཏེ་ནཱ་བུའི་ཁ་ཐུག་ལས་འབད་བ་ཅིན་དེ་གི་རྒྱབ་ཁུངས་ཅིག་ལགས། ད་ད་ཅི་ད་ད་རེས་ཀྱི་བར་ན་ལུ་ག་ར་གིས་ར་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་སྐྱིད་སྡུག་གི་གྲངས་སུ་ར་ཚུད་ཚུདཔ་ར་ཚུད་དགོ་པའི་གི་ས་ཐོབ་བྱིན་ཏེ་ཡོད་པས་ན་ཡང་ན་ད་དེ་ནང་ལུ་ཨ་ཙི་ཙི་འོས་འབབ་འདི་ཚུ་གཟིགས་ནི་གི་ས་གོ་ཅིག་བཞག་སྟེ་ཡོད་ག་ཅིག། ལགས་སོ། ཏེ་ད་ཤོ་ཐེངས་གཉིས་པ་གི་ཐད་ཁར་ད་ནཱ་ལས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ར་ཁ་ཐུག་ལས་ད་རུང་མི་སེར་ལུ་གོ་བརྡ་སྤེལ་ནི་འདི་འགན་ཁུར་འདི་ང་བཅས་ལུ་ཕོག་པས། ག་ཅི་སྨོ་ཟེར་བ་ཅིན་སྐྱིད་སྡུག་ཕོག་མི་ལ་ལུ་ད་རང་གིས་མ་ཤེས་མ་མཐོང་མི་ཡོད་པ་ཅིན་གོ་བརྡ་སྤེལ་ནི་འདི་འགན་ཁུར་ཕོག་པས་ཟེར་མནོ་ང་བཅས་ཁ་ཐུག་ལས་ད་གོ་བརྡ་དེ་སྦེ་ར་སྤེལ་དོ་ཟེར་ཞུ་ནི་ལགས། ཏེ་ད་སྐྱིད་སྡུག་འདི་མ་པ་འོས་འབབ་མེད་པ་ཅིན་འདི་ཏེ་ང་བཅས་ཀྱི་རེ་བ་ར་ཅིག་འདི་དེ་སྦེ་ར་ཨིན་ལགས། འོས་འབབ་ཡོད་མི་འདི་ཚུ་གིས་ཏེ་ད་སྐྱིད་སྡུག་ཞུ་བར་བཅར་འོང་། ཏེ་མེད་མི་འདི་ཚུ་གིས་རུང་སྐྱིད་སྡུག་ཞུ་བར་བཅར་ཡང་མི་བཅར་ལགས། ང་བཅས་ཁ་ཐུག་ལས་ག་དེ་སྦེ་འབད་དེ་འབད་རུང་ལགས། ད་ཤོ་ཐེངས་གཉིས་པ་ནང་ལུ་ལམ་ལུགས་འདི་ང་བཅས་ད་ཅི་ཤོ་ཐེངས་དང་པ་དང་ཕྱདཔ་ད་གནམ་མེད་ས་མེད་འགྱུར་བཅོས་སྦོམ་སྦེ་མེད་ལགས། ཏེ་མེད་དེ་ར་འབད་རུང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་རྒྱལ་ཁབ་ནང་ལུ་གནས་སྟངས་འདི་ཨ་ཙི་ཙི་ལེགས་ཤོམ་འགྱོ་དོ་བཟུམ་ཅིག་སྦེ་འབད་སྒང་ལས་ཚོང་ལ་ལུ་ཅིག་ཡངས་ཆག་འབད་དེ་གཞུང་གི་ཁ་ཐུག་ལས་དང་ཞག་ཁམས་ཅིག་ཁ་ལས། ད་ཡངས་ཆག་འབད་ད་པ་ཅིན་ཏེ་ད་དཔྱེ་འབད་བ་ཅིན་ང་བཅས་ར་གླ་འཁོར་བཏང་མི་ཏེ་གླ་འཁོར་བཏང་མི་འདི་ཚུ་ཤོ་ཐེངས་དང་པ་ནང་ལུ་ཁོང་སྐྱིད་སྡུག་ཐོབ་མི་གི་གྲས་ཁར་ཨིན་ལགས། འོས་འབབ་ཡོདཔ་སྦེ། ཏེ་ད་ད་རེས་ཀྱི་འབད་སྒང་ལས་ཁོང་མི་བཞི་འབད་ཐག་ཆོད་ག་ཨིན་པས་ལགས། དེ་ལས་ཏེ་དེ་ནང་ལུ་དང་ཞག་འབད་བ་ཅིན་ད་ཉིནམ་གཅིག་ཨོཌ་ཨིན་ལོ་ཨི་ཝན་ཨིན་ལོ་ཟེར་དེ་སྦེ་ལམ་ལུགས་ཡང་བརྩམས་མི་དེ་ཡང་མེདཔ་སྦེ་ག་ར་ཡངས་ཆག་འབད་འབད་སྒང་ལས་ཁོང་སྤྱིར་བཏང་གི་སྦེ་ད་ཨ་རྟག་ག་ཨིནམ་སྦེ་ལཱ་འབད་དེ་ཡོད་ལགས། དེ་ལས་དེ་བཟུམ་སྦེ་ད་དང་ཞག་འབད་བ་ཅིན་ང་བཅས་ཀྱིས་འབྲེལ་བ་འཐབ་ནི་འདི་ཨ་ཙི་ཙི་འཛེམ་དགོ་པས་ཟེར་འབད་འབད་སྒང་ལས་སྦྱོང་བརྡར་སྤེལ་ཁང་ད་དཔྱེ་འབད་བ་ཅིན་སྣུམ་འཁོར་གྱི་དེད་གཡོགཔ་འདི་ཚུ་གི་སྦྱོང་བརྡར་འབད་ཚུགས། དེ་ལས་དེ་བཟུམ་སྦེ་གི་སྦྱོང་བརྡར་སྤེལ་ཁང་མ་འདྲཝ་ལེ་ཤ་ཡོད་ལགས། དེ་ལས་ཚེམ་ལྷབ་ཚུ་གི་ད་ཨ་ནི་བཟུམ་གྱི་སྦྱོང་བརྡར་སྤེལ་ཁང་མི་མངམ་འབྲེལ་བ་འཐབ་དགོ་མི་འདི་ཚུ་དང་ཞག་འབད་བ་ཅིན་ང་བཅས་ཀྱིས་འདི་ཚུ་ཡང་བཀག་ཆ་འབད་དེ་བཞག་པ་ད་ད་རེས་འབད་སྒང་ལས་ཏེ་འདི་ཚུ་ཡང་ཁོང་ར་ད་ལོག་ལཱ་འགོ་བཙུགས་ཐག་ཆོད་པས། ཏེ་དེ་ལས་ཚོང་ལཱ་ལ་ལུ་ཅིག་ད་དཔྱེ་འབད་བ་ཅིན་ཟ་ཁང་ཆུང་ཀུ་འདི་ཚུ་ལགས། དང་ཞག་ཆུ་ཚོད་7་ལས་བསྡམ་དགོ་པས་ཆང་ཁང་འདི་ཚུ་ལགས། ད་ད་རེས་འབདཝ་ད་ལུ་འདི་ཚུ་ཡང་ལོག་རང་འཇགས་ར་ཕྱི་རུ་ཆུ་ཚོད་9་ཚུན་ཚོད་ད་ག་ཨིནམ་སྦེ་འབད་ཐག་ཆོད་པའི་སྒང་ལས་སྤྱིར་བཏང་ཧེ་མ་ག་ཨིན་མི་གི་གནས་སྟངས་འདི་ལུ་ལྷོདཔ་ད་ཨ་ཙི་ཙི་དུམ་གྲ་ཅིག་ད་ཧེ་མ་དང་ཕྱདཔ་ད་ལེགས་ཤོམ་ཡར་སོ་ཡི་ཟེར་ང་བཅས་ཁ་ཐུག་ལས་རེ་བ་རེ་བྱས་ཏེ་དེ་སྦེ་ཨིན་ལགས། ཏེ་དེ་ལས་ལམ་བདའ་ད་ཐུགཔ་འདྲཝ་མོག་མོག་འདྲཝ་བཟོ་བཙོང་མི་ཚོང་ཆམ་ཆིམ་རྐྱབ་སྡོད་མི་ཡོད་པ་ལགས། ད་འདི་ཚུ་ཡང་དང་ཞག་འདི་ད་ང་བཅས་གཞུང་གི་བཀག་ཆ་ལས་བརྟེན་ཁོང་མ་པ་ལས་ར་ཚོང་འདི་ཐོ་ཕོག་ཞིནམ་འདི་གིས་ཁོང་ཡང་སྐྱིད་སྡུག་གི་གྲས་ཁར་ཡོད་ཤོ་ཐེངས་དང་པ་ནང་། ད་ད་རེས་ཀྱི་ཐད་ཁར་ཡོདཔ་ད་ཁོང་ཡང་ད་གནས་སྟངས་འདི་ཨ་ཙི་ལེགས་ཤོམ་འགྱོ་བའི་གི་གྲས་ཁར་སྦེ་ད་ང་བཅས་ར་ཁ་ཐུག་ལས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་དེ་དང་འབྲེལ་དེ་ལས་ད་རྩེདམོ་རྩེ་ས་གི་ད་རྩེད་ཁང་འདི་ཚུ་ལགས། གཅིག་འདི་ད་ང་བཅས་ར་ད་ལུས་སྦྱོང་འབད་ས་གི་ཇིམ་ཟེར་མས་ལགས། དེ་ལས་སྒོམ་སྦྱོང་ཡོ་ག་རྩེ་ས། ད་ཨ་ནི་བཟུམ་སྦེ་དེ་ལས་ད་ང་བཅས་ར་ད་རྩེདམོ་རྣམ་པ་སྣ་ཚོགས་རྩེ་ས་གི་ས་གོ་འདི་ཚུ་ཏེ་ད་ཡངས་ཆག་ཅིག་འབད་འབད་སྒང་ལས་ཁོང་ཡང་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་བ་ཅིན་ད་རེས་སྐྱིད་སྡུག་གི་ནང་ལུ་འོས་འབབ་མེདཔ་སྦེ། ཏེ་གཞན་རྣམས་འདི་ད་ག་ཨིན་པས་ལགས། ཏེ་ཨིན་རུང་ཏེ་ད་འདི་ལུ་ང་བཅས་ལམ་ལུགས་འདི་ག་དེ་སྦེ་བཟོ་སྟེ་ཡོད་ཟེར་བ་ཅིན་ད་དང་ཞག་ཤོ་ཐེངས་དང་པ་ནང་ལུ་ཞུ་ཡིག་ཕུལ་མི་འདི་ཚུ་ཤོ་ཐེངས་གཉིས་པ་ནང་ལུ་ལོག་རང་འཇགས་ར་ཞུ་ཡིག་འདི་ཕུལ་དགོ་པས་ལགས། ཏེ་དེ་སྦེ་ཕུལ་དགོཔ་བཟོ་མི་འདི་དོན་དག་ཡོད་ཟེར་ཞུ་ནི་ལགས། མ་པ་སྤྱིར་བཏང་གི་ཁོང་ར་གི་ད་ལཱ་ག་དེ་སྦེ་ཡོད་ན་འགན་ཁུར་ག་ཅི་ཨིན་ན་ཆ་མཉམ་དང་ཞག་ཡོད་མི་འདི་གུ་ར་ང་བཅས་ཏེ་གཞི་འདི་གུ་ར་བཞག་འོང་ལགས། ཨིནམ་ད་ལུ་ང་བཅས་ཀྱི་དྲི་བ་ཁ་སྐོང་དག་པ་ཅིག་ཡོད་པས་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཁག་ཆེ། དང་ཞག་ཟླཝ་གསུམ་འདི་ནང་ལུ་ད་སྐྱིད་སྡུག་གནང་མི་གི་ནང་ཞུ་མི་གི་ཞུ་འབདཝ་ད་ལུ་ད་ཁོང་ལཱ་ག་ཅི་འབད་དེ་ཡོད་ག་ད་ཨ་ནི་ཁག་ཆེ་ཟེར་ལགས། ཟླཝ་གསུམ་གྱི་ནང་འཁོད་ནང་ལུ་ད་སྐྱིད་སྡུག་འདི་འབད་ས་ཞུ་ད་མམ་སྐྱིད་སྡུག་འདི་ང་བཅས་ཀྱིས་མཁྱེན་དགོཔ་འདི་མི་སེར་ག་ར་གིས་མཁྱེན་དགོཔ་འདི་ སྤྱིར་བཏང་གི་སྐྱིད་སྡུག་དང་ད་རེས་སྐྱིད་སྡུག་འདི་མི་འདྲ་ཟེར་ཞུ་ནི་ལགས། སྤྱིར་བཏང་གི་སྐྱིད་སྡུག་དང་ད་རེས་ཀྱི་མ་འདྲ་མི་འདི་ད་རེས་ཀྱི་འདི་རྒུད་གསོ་གི་སྐྱིད་སྡུག་ཨིན་ལགས། ཏེ་ད་མི་ཐབས་ཆག་ནང་དོག་འབདཝ་ད་ལུ་ཨ་ཙི་ཙི་དུམ་གྲ་ཅིག་གནས་སྟངས་འདི་ལེགས་ཤོམ་མ་འགྱོ་ཚུན་ཚོད་ཀྱི་བར་ན་ལུ་ཐབས་ཤེས་གནས་སྐབས་བཏོན་ཏེ་སྦེ་སྐྱིད་སྡུག་དེ་སྦེ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྐྱིད་སྡུག་འདི་ཞུ་སྟེ་ད་ཕྱི་ནང་ལུ་ཏེ་རྐངམ་ཕར་ཁ་བརྐྱང་སྟེ་ད་རང་དགའ་དགའཝ་སྦེ་སྡོད་ད་པ་ཅིན་ཨ་ཙི་ཙི་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་གཞུང་གིས་ཐུགས་བཞེད་གནང་མི་འདི་དང་མི་སེར་གྱིས་མནོ་བསམ་བཏང་མི་འདི་འཛོལ་མི་འོང་ག་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁག་ཆེ་མི་ཅིག་འདི་ཟླཝ་གསུམ་གྱི་ནང་འཁོད་ལུ་སྐྱིད་སྡུག་འདི་ཞུ་སྟེ་སྦེ་ཁོང་ག་ཅི་འབད་དོ་ཡོད་ག། ཡང་ཅིན་ལཱ་གི་གོ་སྐབས་རེ་འཚོལ་ཡི་ག། ཡང་ཐབས་ཤེས་གནས་སྐབས་རེ་བཏོན་ཡི་ག། ད་ཨ་ནི་འདི་ང་བཅས་ཤེས་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དྲི་བ་ཐེབས་དུམ་གྲ་རེ་བཀོད་དེ་ཡོད་པས་ལགས་ཨ་ནཱ་ལུ། ལགས། ཏེ་སྤྱིར་བཏང་གི་ལམ་ལུགས་འདི་ད་ང་བཅས་ད་དང་ཞག་བཟུམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ལམ་ལུགས་འདི་མ་པ་དེ་ནང་ལུ་མ་ཐོབ་པའི་རིམ་པ་ཨ་ཙི་རེ་ད་མ་ཐོབ་ཟེར་འབདཝ་ད་ལུ་དེ་ནང་ལུ་འོས་འབབ་ཡོད་མེད་ཀྱི་དབྱེ་བ་ཨ་ཙི་རེ་ཕྱེ་སྟེ་འབད་དོ། ཨིན་ཏེ་འབད་ཞུ་རུང་ད་ལ་ལུ་གིས་ད་བསམ་འཆར་བཀོད་མི་འདི་ནང་ལུ་མ་ཞུགས་འགྱོ་ཅི་འབད་བ་ཅིན་ནཱ་བུ་དེ་ནང་ཕྱག་ལཱ་མཛད་མི་འབདཝ་ད་ལུ་མ་པ་ནཱ་བུ་མཁྱེན་ནི་མཁྱེན་ཏེ་འོང་། ཨིན་ཏེ་འབད་ཞུ་རུང་དྲན་གསོ་ཞུ་དགོཔ་ཁག་ཆེ་མནོ་ཞིནམ་ཞུ་འགྱོ་ཅི་འབད་བ་ཅིན་ཏེ་དང་ཞག་ཤོག་ཐེངས་དང་མི་ནང་འབད་བ་ཅིན་ལ་ལུ་ཨའི་ཁོ་སྐྱིད་སྡུག་གི་འོས་འབབ་མིན་འདུག་སྨ་རེ། ཁོ་འདི་རུང་ཏེ་ད་ས་གཞི་ལས་འབད་རུང་རྒྱུ་ནོར་ལོངས་སྤྱོད་ལས་འབད་རུང་འབྱོར་འབྱོར་འདུག་ཟེར། ཨིན་ཏེ་འབད་ཞུ་རུང་ཁོང་ཆ་ཁྱབ་སྦེ་སྐྱིད་སྡུག་ཐོབ་ཞིནམ་ལས་གཞན་དེ་བཞིན་ཨ་ནི་ཚུ་འདི་ང་བཅས་ར་ཏེ་ད་རེས་སྐྱིད་སྡུག་གི་མཉམ་འབྲེལ་ལས་ཟེར་ལྟེ་བའི་ཁ་ཐུག་ལས་ཨ་ཙི་ཙི་ལྟ་རྟོག་མཛད་དེ་སྦེ་གནང་ཚུགས་འགྱོ་ཅི་འབད་བ་ཅིན་ཏེ་འོས་མི་ཚུ་ལུ་ཏེ་ད་ཁོང་འོས་འབབ་ས་ད་རུང་ཏེ་གོ་ཐོབ་ཞིནམ་ལས་ཏེ་ལ་ལུ་མེད་པར་ཏེ་ད་མགུ་མ་ཐོན་པར་ལུས་དོ་འོང་། དེ་ཚུ་ཆ་རོགས་འབད་གནང་ཚུགས་པ་ཅིན་ཟེར། ཏེ་རུང་ཨ་ནི་ཚུ་བསམ་འཆར་དང་ཐུགས་འཆར་བཀོད་མི་ཚུ་རུང་ཐུགས་བཞེད་ལེགས་ཤོམ་སྦེ་གནང་ཤ་ཚ་ཧིང་ཚའི་སྒོ་ལས་སྦེ་བཀོདཔ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་ཀྱི་ནང་ལུ་དེ་བཟུམ་གྱི་དབྱེ་ཞིབ་མཛད་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མ་པ་དང་ཞག་གསུང་དོ་བཟུམ་འབད་བ་ཅིན་དབྱེ་ཞིབ་འདི་རང་རང་སོ་སོ་གི་སེམས་ཀྱིས་ཚོར་ཏེ་སྦེ་འབད་ནི་མ་གཏོགས་ཅིག་ཡར་ཁ་ཐུག་ལས་གནམ་མེད་ས་མེད་ཅིག་དབུལ་པོ་བཟུམ་སྦེ་མེན་ཟེར་གསུངས་ཏེ། ཨིན་ཏེ་འབད་རུང་དབུལ་པོ་བཟུམ་སྦེ་མ་གཟིགས་འགྱོ་ཅི་འབད་བ་ཅིན་ད་རུང་ཏེ་ད་མ་ཐོབ་ས་ལུ་ཏེ་ད་ཆེ་མ་ཐོབ་ས་ལུ་ལྷག་ནི་ཉེན་ཁ་ཡང་འབྱུང་སྲིད་ནི་མས་པ་ལགས། ཏེ་ཅིག་ལགས། མ་པ་གསུངས་ནི་པས་ལགས། ད་འདི་ང་བཅས་ཀྱིས་ད་རྡོག་རྡོག་རིལ་རིལ་སྦེ་ང་བཅས་ལུ་ཨ་ནི་སྦེ་མིག་ཏོ་ལག་བཟོ་འབད་དེ་མེད། ཨིནམ་ད་ལུ་ད་གོ་ནི་འདི་ང་བཅས་ཀྱིས་གོ་ཡི་ལགས། རྣམ་ཅོ་གིས། ལགས། ལ་ལུ་འོས་འབབ་མེད་མི་ལུ་ཐོབ་ཅི་འདུག། ཏེ་ལ་ལུ་འོས་འབབ་ཡོད་མི་ད་མེད་མི་གི་དབྱེ་བ་ཅིག་ཕྱེ་མ་ཚུགསཔ་འདྲས་ཟེར་དོགས་པ་ག་ར་མ་པ་ལ་ལུ་བདེན་དོ་འོང་ག་ཡང་མི་ཤེས། ལ་ལུ་ད་རང་གི་དོགས་པ་གི་ཐོག་ལས་སྦེ་སླབ་དོ་འོང་ག་ཡང་མི་ཤེས། ལགས། ཨིན་རུང་ཏེ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ད་མཉམ་འབྲེལ་ལྟེ་བ་ནང་ལཱ་འབད་མི་འབདཝ་ད་ང་བཅས་ཀྱིས་ཤེས་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཁ་ཐུག་ལས་ཞུ་ཡིག་འདི་ཕུལཝ་ད་ལུ་ག་ཅི་ཡོད་ཟེར་བ་ཅིན་ཞུ་ཡིག་ནང་ལུ་མ་པ་ད་ག་ར་གིས་གཟིགས་ནི་ལེགས་ཤོམ་སྦེ་ར་གཟིགས་དོ་འོང་ལགས། ཏེ་ད་ཞུ་ཡིག་འདི་ཕུལཝ་ད་ལུ་ད་ང་གིས་ཨ་ནཱ་ལུ་བཀོད་མི་གི་གནད་དོན་འདི་ཚུ་ག་ར་བདེན་པ་ཨིན་ཟེར། ད་གལ་སྲིད་ཞིབ་དཔྱད་འབད་བའི་སྐབས་འདི་ལུ་དོགས་པ་ཡོད་འབད་བ་ཅིན་ངེ་གི་རྩིས་ཁྲ་ནང་ཁར་བལྟ་རུང་བལྟ་ཐག་ཆོད་ཟེར་མི་གི་ཚིག་གཞི་ཅིག་བཀོད་དེ་ཡོད་ཟེར་ཞུ་ནི་ལགས། ཞུ་ཡིག་ཕུལཝ་ད་ལུ། ཏེ་ད་ང་བཅས་ཀྱིས་མ་པ་ཞིབ་དཔྱད་རྐྱབ་དགོ་པ་ཅིན་རྐྱབ་ནི་གི་དབང་ཚད་འདི་ང་བཅས་ལུ་ཁོང་ར་གིས་ར་ཞུ་ཚིག་འདི་ཕུལ་བའི་སྒང་ལས་ང་བཅས་ལུ་དབང་ཚད་འདི་སྤྲོད་པས་ཟེར་ཞུ་ནི་ལགས། ཨིན་རུང་ཏེ་ད་སྐྱིད་སྡུག་གི་ལས་རིམ་ཟེར་ག་ལས་ཏེ་དེ་སྦེ་ཞིབ་དཔྱད་འབད་དགོཔ་ཡོད་ར་མེད་ཟེར་ཞུ་ནི་ལགས། གཙོ་མི་གཙོ་འདི་ཏེ་དང་ཞག་ཞུ་དོ་བཟུམ་སྦེ་ར་ཨིན། མི་སེར་རེ་རེ་བཞིན་དུ་གི་སེམས་ཀྱི་ཚ་གྱང་འདི་འབྲུག་རྒྱལ་ཁབ་མས་སྨོ་ལགས། ད་རྒྱལ་ཁབ་ནང་ལུ་གནས་སྟངས་འདི་ཨ་ནེམ་ཅིག་འགྱོ་འབདཝ་ད་ལུ་ད་མ་ཐོབ་འདི་ཐོབ་སྦེ་བཤམ་ནི་ཨིན་ན། ཏེ་སྐྱིད་སྡུག་ཕོག་མི་འདི་ལུ་ཆ་རོགས་འབད་ནི་ཨིན་ན་གྲོགས་རམ་འབད་ནི་ཨིན་ན། རང་ལུ་སྐྱིད་སྡུག་ཐད་རི་བ་རི་ཕོག་སྟེ་ཡོད་ག་མེད་ག་འདི་རང་དབང་ལྷགཔ་ག་གིས་མི་ཤེས་ཟེར་ཞུ་ནི་ལགས། ད་རང་གི་ཁྱིམ་ནང་ལུ་བཟའཝ་འཐུང་གི་འདུག་མི་འདི་ཁྱིམ་ནང་མི་འོང་སྟེ་ཞིབ་དཔྱད་འབད་དགོཔ་མིན་འདུག་པ་ལགས། ད་བཟའཝ་འཐུངམ་འདུག་འབད་བ་ཅིན་སྐྱིད་སྡུག་ཞུ་ར་ཞུ་དགོ། ག་ཅི་སྐྱིད་སྡུག་དོན་ཅིག་ར་འདི་གིས་དེ་ལས་གནངམ་མས་སྨོ་ལགས། ཨིནམ་ད་ལུ་ཏེ་ད་གནས་སྟངས་འདི་ལེགས་ཤོམ་ཡོད། མ་པ་འདི་ད་ང་བཅས་ཀྱི་ཚད་གཞི་དང་འཁྲིལ་བ་དང་དཔྱད་འབད་བ་ཅིན་ད་ལྟ་བཤལ་གྱི་ཨིན་པས་ལགས། ལྟ་བཤལ་གྱི་ད་དེ་ལས་ད་ལྟ་བཤལ་དང་འབྲེལ་བའི་གི་ཟ་ཁང་འདི་ཚུ་ནང་ལས་ཕར་ལུ་ད་སྐྱིད་སྡུག་ཐད་རི་བ་རི་ཕོག་ཅི་ཟེརཝ་ཅིག་འོས་འབབ་ཡོད་མི་གི་གྲལ་ཁར་ཐོན་འགྱོཝ་མས་པ་ལགས། ད་དེ་འབདཝ་ད་ལུ་འོས་འབབ་འདུག་ཟེརཝ་ཅིག་དེ་ནང་ལུ་ཨིན་ཅི་མིན་ཅི་ད་ང་སྐྱིད་སྡུག་འདི་ཐོབ་ང་བཙུགས་པས་ཟེར་ཏེ་སྐྱིད་སྡུག་ཞུ་དགོ་ཟེར་བ་ཅིན་འདི་ཨ་ཙི་ཙི་འཛོལ་བ་ཨིན་ལགས། ཏེ་དེ་སྦེ་ཐུགས་བཞེད་གནང་མི་ཡོད་མི་འོང་། ང་བཅས་ཀྱི་རེ་བ་ར་ཅིག་འདི་དེ་བཟུམ་ཕུད་རྡོག་ཅིག་ར་མེད་པའི་གི་རེ་ཞིག་ཨིན་ལགས། ད་ལྟོ་ཚུན་ཚོད་སྐྱིད་སྡུག་ཞུ་མི་འདི་ཚུ་ག་ར་འོས་འབབ་ཡོད་མི་གི་ཕྱག་ལུ་ར་སྐྱིད་སྡུག་འདི་ལྷོདཔ་སྦེ་ང་བཅས་རེ་བ་ར་ཅིག་འདི་དེ་སྦེ་ར་ཨིན་ལགས། ཏེ་ད་རེ་རེ་གཉིས་གཉིས་ཀྱིས་ཨ་ཙི་རེ་མ་མཁྱེནམ་ད་སྐྱིད་སྡུག་ཟེར་ག་ལས་ད་ག་ར་ཐོབ་འདྲས་ཟེར་མནོ་མ་མཁྱེནམ་རེ་ཡོད་འབད་བ་ཅིན་ཏེ་འདི་ད་རུང་མ་མཁྱེན་པར་ཡར་སོཔ་འོང་། ཏེ་ཤེས་ཅི་མཐོང་ཅི་འདི་ང་བཅས་འབྲུག་པའི་མི་ཐ་དམ་ཚིག་གཙོ་བོ་བཏོན་ཏེ་དེ་སྦེ་སྡོད་མི་མི་གིས་དེ་སྦེ་མཛད་ར་མི་མཛད་ཟེར་ང་བཅས་ཀྱི་འདི་རེ་བ་ར་ཅིག་འདི་དེ་སྦེ་ར་ཨིན་ལགས། སྐྱིད་སྡུག་ཕོག་མི་འདི་ལུ་གྲོགས་རམ་མཛད་ནི་མ་གཏོགས་ཅིག་རྒྱལ་ཁབ་ནང་དོག་པའི་གི་དུས་ཚོད་ཁར་ལུ་ཨིན་པས་ལགས། བང་མཛོད་ནང་ལུ་ཏེ་མ་ཤོངམ་གནང་མི་མེན་པས། ཏེ་མི་སེར་ཏེ་དཀའཝ་སྤྱད་དོ་ནང་དོག་དོ་ཟེར་དེ་སྦེ་གནང་འབདཝ་ད་ལུ་འོས་འབབ་ཡོད་པ་ཅིན་ཞུ་ར་ཞུ་དགོ་ལགས། ལགས། ཏེ་འོས་འབབ་མེད་འབད་བ་ཅིན་ ཏེ་རང་རང་གི་སེམས་ཀྱིས་ཚོར་ཏེ་སྦེ་ཏེ་འདི་ག་ར་དེ་སྦེ་ར་མཛད་དོ་འོང་ཟེར་ཏེ་ང་བཅས་ཀྱིས་འདི་དོགས་པ་ག་ནི་མེད་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་ནི་མས་ལགས། ད་ད་རེས་ད་རུང་ང་བཅས་ར་སྐྱིད་སྡུག་གི་རིམ་པ་འདི་ཚུ་ཏེ་ད་ཤོག་ཐེངས་དང་པ་ནང་གཉིས་པ་ནང་ད་ནངས་པ་གསུམ་པ་བཞི་པ་འོང་ག་ང་བཅས་ཀྱིས་ཞུ་མི་ཤེས། དེ་འབདཝ་ད་ལུ་ཡོདཔ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་ང་བཅས་ཀྱིས་ཏེ་ད་དངོས་སུ་སྦེ་ལོ་རྒྱུས་ར་ཤེས་སྦེ་འབདཝ་ད་ལུ་ཏེ་ད་ཧེ་མ་འབད་བ་ཅིན་ང་དངུལ་ཕོགས་སྟོང་ཕྲག་ཏེ་བདུན་དང་བརྒྱད་ལས་བརྒལ་མེད། ཏེ་ད་རེས་སྐྱིད་སྡུག་གི་ལས་རིམ་ནང་འཛུལ་སྒང་ལས་ཏེ་ད་ཤོག་ཐེངས་དང་པ་ནང་འབད་བ་ཅིན་སྟོང་ཕྲག་12་དེ་ཅིག་ཐོབ་ཅི་ཟེར། ཏེ་སྟོང་ཕྲག་ལྔ་དྲུག་དེ་ཅིག་ཐེབས་ཐོབ་ཐོབ་ཨིན། ད་ད་རེས་ཤོག་ཐེངས་གཉིས་པ་ནང་འབདཝ་ད་ལུ་སྟོང་ཕྲག་10་འབདཝ་ད་ལུ་དོ་རུང་དེ་ནང་ལུ་ང་ར་གི་དུས་རྒྱུན་གྱི་དངུལ་ཕོགས་དང་ཕྱདཔ་ད་ལུ་ཏེ་སྐྱིད་སྡུག་གི་འདི་ཁེབ་ས་ཆེ་བས་ཟེར་ཞིནམ་ལས་རང་གི་དུས་རྒྱུན་གྱི་ལཱ་གཡོག་འདི་ཚུ་ལུ་གནམ་མེད་ས་མེད་ཅིག་ཏེ་ད་བརྩི་མཐོང་མ་བསྐྱེད་པར་རྒྱབ་ཁར་བཙུགས་ཞིནམ་ལས་སྐྱིད་སྡུག་གི་རིམ་པ་འདི་མ་ཆད་པར་ཡོད་དོ་བཟུམ་གྱི་ཚོར་སྣང་རེ་བྱུང་ཟེར་དེ་སྦེ་ཞུ་མི་འདུག། ལགས། དེ་ཚུ་སེལ་གནང་དགོ་ནི་མས་ལགས། མ་སེལཝ་འདྲཝ་ཅིག་འབད་བ་ཅིན་ཏེ་འབོ་ཧིང་སྡོད་ནི་གི་ཉེན་ཁ་སྦོམ་སྦེ་ར་འདུག། དེ་ཅིག། ད་ཨ་ནི་འདི་ད་ང་བཅས་ར་ལུ་ལ་ལུ་ལཱ་བྱིན་མི་སྦྱིན་བདག་གིས་རེ་རེ་གཉིས་གཉིས་ཀྱིས་བརྒྱུད་འཕྲིན་ནང་ལྷོད་དེ་ཡོད་ཟེར་ཞུ་ནི་ལགས། ད་ལཱ་འབད་མི་ལ་ལུ་གིས་ཏེ་ད་སྐྱིད་སྡུག་འདི་ཐོབ་པའི་སྒང་ལས་སྡོད་མི་བཏུབ་པས་ཟེར། ཏེ་དེ་བཟུམ་སྦེ་ར་ད་དང་ཞག་རོགས་ཀུན་གསལ་ནང་ཕར་ཏེ་བྱིན་ཏེ་འདུག། ཏེ་ད་ལ་ལུ་ལཱ་འབད་མི་གི་ཁ་ཐུག་ལས་སྦྱིན་བདག་ཁ་ཐུག་ལས་ཨ་ཙི་རེ་སྟབས་མ་བདེཝ་ཐོན་མི་གི་ལོ་རྒྱུས། ད་འདི་ཚུ་གི་བདེན་པ་འདི་ང་བཅས་ཀྱིས་ཤེས་ར་མི་ཤེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་བདེན་པ་ཤེས་མི་འདི་ག་སྨོ། སྦྱིན་བདག་ལཱ་བྱིན་མི་སྦྱིན་བདག་འདི་དང་འོག་ལས་ལཱ་འབད་མི་འདི་ཚུ་རྐྱངམ་ཅིག་ཁོང་གིས་རྐྱངམ་ཅིག་མཁྱེན་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་གསོལཝ་བཏབ་དགོཔ་འདི་ར་སྐྱིད་སྡུག་ད་རེས་ཀྱི་སྐྱིད་སྡུག་འདི་ད་སྐྱིད་སྡུག་སྤྱིར་བཏང་གི་སྐྱིད་སྡུག་དང་མི་འདྲ་ཟེར་ལོག་ཅི་ལོག་ཅི་ཞུ་མི་འདི་ར་ཨ་ནི་ལགས། ད་རེས་ཀྱི་འདི་རྒུད་གསོ་གི་སྐྱིད་སྡུག་ཨིན་པས། རྒྱལ་ཁབ་ནང་ལུ་སྟབས་མ་བདེཝ་ཐོནམ་ད་ལུ་དཔལ་འབྱོར་ལུ་ཐོ་ཕོག། ལ་ལུ་ལཱ་གཡོག་བྱང་། ལ་ལུ་ཏེ་ད་རང་གི་འོང་འབབ་ལུ་ཐོ་ཕོག་འབདཝ་ད་ལུ་ད་གནས་སྐབས་འདི་མ་ཐོན་པ་ཅིན་ད་ལྟོ་ར་ཏེ་རྒྱལ་ཁབ་ནང་ལུ་ཏེ་ད་མི་སེར་སྤང་ནང་ཐོན་ཏེ་སྐྱེལ་ས་སྐྱེལ་མི་ད་ག་ཟེར་ཏེ་ཐུགས་རྗེ་དེ་སྦེ་གནང་སྟེ་གནངམ་མས། ཏེ་བང་མཛོད་ནང་ལུ་མ་ཤོང་པར་གནངམ་མེན་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ཁག་ཆེ་མི་ཆེ་འདི་ར་ད་ལཱ་གི་ཐད་ཁར་ཨིན་པ་ཅིན་ལཱ་འབད་མི་དང་སྦྱིན་བདག་གི་བར་ན་ལུ་གཙོ་མི་གཙོ་འདི་ད་རེས་ཀྱི་གནས་སྟངས་འདི་གནམ་མེད་ས་མེད་ད་གནས་སྐབས་ཅིག་གི་གནས་སྟངས་ཨིན་ཟེར་ཞུ་ནི་ལགས། སྐྱིད་སྡུག་འདི་ཟླཝ་གཅིག་གཉིས་ཅིག་གི་ལོ་རྒྱུས་ཨིན་ལགས། ཏེ་འདི་ནང་ལུ་ཐབས་ཤེས་སྟོན་དགོ། རང་གི་གོ་སྐབས་འཚོལ་དགོ། ད་ཨ་ནི་འདི་མ་འབད་བར་ཏེ་ད་ལྟ་བུ་ན་བུ་སྐྱིད་སྡུག་ཞུ་སྟེ་དེ་སྦེ་སྡོད་ནི་ཨིན་ཟེར་བ་ཅིན་འདི་འཛོལ་བ་ཨིན་ཟེར་ཞུ་ནི་ལགས། སྐྱིད་སྡུག་འདི་སྐྱིད་སྡུག་ཟེར་ག་ལས་དོན་ཅིག་ར་རང་ལུ་སྡུག་བསྔལ་ཅིག་ཕོག་ནི་འདི་གིས་འདི་སྐྱིདཔ་འདི་ད་སྡུག་བསྔལ་སེལ་ནིའི་དོན་ལས་ཏེ་གནངམ་མས། སྐྱིད་སྡུག་ཟེར་མི་འདི་ར་འདི་ཨིན་ལགས། ད་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ཁ་ཐུག་ལས་གསོལ་འདེབས་འདི་སྦྱིན་བདག་དང་ལཱ་འབད་མི་གི་བར་ན་གི་ཐ་དམ་ཚིག་དང་འདུ་ཤེས་འདི་གནམ་མེད་ས་མེད་ད་རེས་ཀྱི་དུས་ཚོད་ཁར་ལུ་འདི་ཧེང་སྐལ་སྒྲིང་སྒྲིང་བཟོ་དགོ་པས་ཟེར་ཞུ་ནི་ལགས། ལགས། ཧེ་མ་དང་ཕྱདཔ་ད་མ་འདྲཝ་ཅིག་སྦེ་ར། ག་ཅི་སྨོ་ཟེར་བ་ཅིན་སྦྱིན་བདག་གིས་འབད་དེ་འབད་རུང་གནས་སྟངས་ལེགས་ཤོམ་ཡོདཔ་ད་ལུ་རང་སྦྱིན་བདག་ཁེབ་ས་ཐོབ་མི་འདི་ལཱ་འབད་མི་གི་ཞོར་ཁ་ལས་སྦེ་ཐོབ་པས་ལགས། ཁོང་ལས་བརྟེན་ཏེ། དེ་ལས་ལཱ་འབད་མི་གིས་འབད་དེ་འབད་རུང་རང་གནས་སྟངས་ལེགས་ཤོམ་ཡོདཔ་ད་ལུ་རོགས་ལས་ཞུ་ས་ས་ཨིན་པ་ཅིན་ཏེ་ད་གནས་སྟངས་སྐྱོ་དྲགས་འགྱོཝ་ཅིག་བཀོ་བཞག་སྟེ་དེ་ཕམ་དང་བུ་གཞི་བར་ན་ཐ་དམ་ཚིག་མེད་པའི་གི་དེ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ད་ཁག་ཆེ་མི་ཅིག་འདི་ཨ་ནི་དམ་ཚིག་འདི་ཧེང་སྐལ་ར་སྒྲིང་སྒྲིང་བཟོ་དགོ་པས་ལགས། ལགས་སོ། ག་དེམ་ཅིག་སྦེ་ད་དམ་ཚིག་འདི་ལེགས་ཤོམ་འགྱོ་མ་བཏུབ། ལཱ་འབད་མི་གིས་ཐོན་བཅུག། སྦྱིན་བདག་གིས་ཨ་ཙི་རྩུབ་སུ་ཅིག་སྦེ་ལོག་སྟེ་ཀོ་བིཌ་ཀྱི་གནས་སྟངས་འདི་རྫོགས་སྦེ་མཇུག་བསྡུ་སྦེ་ལེགས་ཤོམ་འགྱོཝ་ཅིག། དེ་འཕྲོ་ལས་མི་གསརཔ་བཙུགས་ལཱ་འགོ་བཙུགས་དགོ་པ་ཅིན་གནས་སྟངས་ག་ཅི་ནང་ལྷོད་ནི་ན་དེ་ཐུགས་བཞེད་གནང་དགོ། དེ་ལས་ལཱ་འབད་མི་གིས་འབད་དེ་འབད་རུང་ད་གནས་སྟངས་ལེགས་ཤོམ་འགྱོ་ཡར་སོ་ནུག། ད་ང་བཅས་ལཱ་འཚོལ་བར་འགྱོ་ཟེར། དེ་ནང་ལུ་ལཱ་འདི་དེ་འཕྲོ་ལས་ག་གིས་ངེ་གི་ནང་ཤོག་ཟེར་ག་གིས་འབོ་མི་བཏུབ་ཟེར་ཞུ་ནི་ལགས། དེ་ལས་དཀའཝ་སྤྱད་དགོ་རང་རྐྱང་ར། དེ་བ་འདི་ད་ལྷ་གསརཔ་ལས་འདྲེ་རྙིངམ་དགའ་ཟེར་ཏེ་རང་ཧེ་མ་ལས་མཐུན་ལམ་ཡོད་མི་འདི་སྒྲིང་སྒྲིང་སྦེ་བཟུང་བཞག། ཏེ་ཐ་དམ་ཚིག་བསྟེན། གཅིག་གཅིག་ལུ་འདུ་ཤེས་བསྐྱེད་གནང་དོཝ་ད་ལུ་སྒྲིང་སྒྲིང་འབད་བ་ཅིན་ཤུལ་ལས་ཏེ་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ཐེངས་དང་པ་དང་ཐེངས་གཉིས་པ་ནང་འབདཝ་ད་ལུ་ཞུ་ཡིག་ཕུལ་མི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་མ་པ་ད་ལྟོ་ཐེངས་གཉིས་པ་གི་ཞུ་ཡིག་འདི་ཏེ་ད་ལྟོ་བསྡུ་ལེན་འབད་ག་ར་འདུག་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་གཟིགསཔ་སྨོ་ལགས། ནཱ་བུ་གིས་ཁྱད་པར་ཅིག། ད་ཐེངས་དང་པའི་ནང་ལས་ཏེ་ད་ཞུ་དོ་བཟུམ་སྦེ་ལ་ལུ་ཅིག་རུང་ཏེ་ཟླ་ངོ་གསུམ་གྱི་ནང་ན་ལུ་ཏེ་རང་གི་ཧེ་མ་སྐྱིད་སྡུག་ཕོག་ཅི་རུང་འབད་ཞུ་རུང་ཏེ་ནཱ་ཕར་རུང་རང་གི་བདེ་སྡུག་རེ་བཟང་འདི་རེ་འཚོལ་ཞིནམ་ལས་ཏེ་ལ་ལུ་རྒྱབ་སྐྱོར་ཞུ་མི་འོང་། ཏེ་ལ་ལུ་ནཱ་གིས་གསུང་དོ་བཟུམ་སྦེ་ཏེ་ཚོང་འདི་ཚུ་གུ་ཡངས་སུ་ཅིག་བཟོ་གུ་ཡངས་སུ་ཅིག་བཟོ་ད་ཞིནམ་ལས་ཏེ་དེ་མ་ཐོབ་པའི་རིམ་པ་བཟོཝ་ད་ལུ་ཏེ་གྱངས་ཁ་འདི་མར་ཕབ་འགྱོ་ནི་གི་ཏེ་ད་གོ་སྐབས་ཅིག་འདུག་ཟེར་ལོ་ཡར་ཆུང་ལས་འབད་བ་ཅིན་ཏེ་ལོ་ཡར་ཆུང་ལས་འབད་བ་ཅིན་ཁོ་ར་ཕྱི་རྒྱལ་ཁབ་ནང་ལས་ཏེ་ད་ང་བཅས་ར་ཨོ་ཝར་སིས་ཟེར་ཕྱི་རྒྱལ་ཁབ་ནང་ལཱ་གཡོག་འབད་མི་ཟེར་ལོག་རྒྱལ་ཁབ་ནང་ལོག་ལུ་སྦེ་ཁོང་ལུ་ཕུལ་དགོཔ་ད་ལུ་དོ་རུང་འབོར་ཆེ་ཏོག་ཏོ་སྦེ་ར་ཏེ་གྱངས་ཁ་འདི་ཡར་སེང་ར་འགྱོཝ་མས་ཟེར་བའི་གི་འགྱོ་ནི་མས་ཟེར་བའི་གི་ཏེ་ལོ་རྒྱུས་འདྲཝ་མ་འདྲཝ་བཤད་མི་འདུག། ཨིན་དེ་འབད་ཞུ་རུང་ད་རེས་ཞུ་ཡིག་ཕུལ་མི་དབང་ལུ་བཏངམ་ཅིག་ག་དེ་སྦེ་འདུག་གོ་ལགས། ལགས། ད་དང་ཞག་ཤོག་ཐེངས་དང་པ་ནང་ལུ་ད་ཞུ་ཡིག་ཕུལ་མི་ང་བཅས་ཨིན་ད་བཞི་པ་ལྔ་པ་དྲུག་པ་འབདཝ་ད་ཞུ་ཡིག་ཕུལ་མི་བསྡོམས་ཀྱིས་33889། ད་ཨ་ནེམ་ཅིག་ཞུ་ཡིག་ཕུལ་མི་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་བཅས་ཀྱིས་ད་མི་གྲངས་24742ལུ་ད་སྐྱིད་སྡུག་འོས་འབབ་ཡོདཔ་སྦེ་ཏེ་ཁོང་སྐྱིད་སྡུག་ཞུ་མི་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཁ་ཙ་ཚུན་ཚོད་ལགས་ང་བཅས་ད་ དབྱིན་ཟླ་7པའི་གི་དབྱིན་ཚེས་7ལས་འགོ་བཙུགས་ཏེ་ཁ་ཙ་ཚུན་ཚོད་འབདཝ་ད་ལུ་བསྡོམས་ཀྱིས་19803ཞུ་ཡིག་ཕུལ་མི་ཨ་ནི་སྦེ་ཐོན་ཡི་ཟེར་ཞུ་ནི་ལགས། ཏེ་འདི་ནང་ལས་ང་བཅས་དཔྱད་སྒོ་རྐྱབ་བལྟཝ་ད་ལུ་17207འདི་དང་བཞག་ཤོག་ཐེངས་དང་པ་གི་འདི་ཚུ་ལོག་ཞུ་ཡིག་ལོག་ཕུལ་མི་ཨིན་པས་ཟེར་ཞུ་ནི་ལགས། ཏེ་འདི་ཚུ་ད་ལྟོ་ང་བཅས་དབྱེ་བ་དཔྱད་པའི་སྒང་ཨིན། འོས་འབབ་ཡོད་མི་གི་གྲས་ཁར་ཨིན་ན་མེད་མི་གི་གྲས་ཁར་ཨིན་ན་འདི་ད་ལྟོ་ང་བཅས་ཏན་ཏན་ཞུ་མི་ཤེས། དབྱེ་བ་དབྱེ་ཞིབ་འབད་སྒང་ཨིན་ཟེར་ཞུ་ནི་ལགས། ཏེ་ཞུ་ཡིག་གསརཔ་ཕུལ་མི་ད་ལྟོ་ང་བཅས་ཀྱི་ཐོ་དང་འཁྲིལཝ་ད་ལུ་202596། ཏེ་19803ནང་ལས་གསརཔ་འདི་ད་ལྟོ་2596ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་རེ་བ་རེ་ཅིག་འདི་མ་པ་གྱངས་ཁ་གི་ཐད་ཁར་ད་ཡར་མར་ག་དེ་འགྱོ་འོང་ག་མི་ཤེས་པས་ལགས། ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན། གནས་སྟངས་ལེགས་ཤོམ་འགྱོ། ཏེ་ད་ཚོང་ལཱ་ལེགས་ཤོམ་འགྱོ་འབད་མི་འདི་ཚུ་གིས་འདི་ཞུ་ཡིག་ཕུལ་ཡང་མི་ཕུལ་འོང་ཟེར། ད་ཅི་ཞུ་དོ་བཟུམ་སྦེ་རང་གི་སེམས་ཀྱིས་ར་ཚོར་ལགས། ཏེ་ད་སྐྱིད་སྡུག་ཕོག་ཆེན་མ་འགྱོ་ཐབས་མིན་འདུག་སྨོ་ལགས། ཏེ་ཨིན་རུང་ཏེ་ད་གནས་སྟངས་ལེགས་ཤོམ་འགྱོ། ཏེ་རེ་རེ་གཉིས་གཉིས་འདི་རུང་ཁོང་ར་གིས་ར་ང་བཅས་ལུ་བརྒྱུད་འཕྲིན་ལྷོད་དེ་ལགས། ལ་ལུ་ཅིག་ད་ལཱ་གཡོག་ཐོབ་ཅི། ད་ད་རེས་ཀྱི་ནང་ལས་ང་བཅས་ཏེ་བཏོན་བཏང་ད་ཟེར་ཞུ་ཡིག་ཕུལ་མི་ཡང་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་ཏེ་རང་རང་སོ་གི་བསམ་པ་སེམས་བསྐྱེད་འདི་ཨིན་ལགས་གཙོ་བོ་ར། ཏེ་རང་ལས་སྡུག་འོང་ཟེར་མནོ་བ་ཅིན་ཏེ་ད་དེ་སྦེ་ར་ཕྱག་ལཱ་མཛད་དགོ་ལགས། ལགས། མ་པ་ད་ག་ར་རང་གི་སེམས་ཀྱིས་ཚོར་ཞིན་ན་སྦེ་ཏེ་ང་བཅས་ར་གི་ད་ནཱ་གིས་གསུངས་ཏེ་གི་སོའི་སྐྱིད་སྡུག་འདི་སྐྱིད་སྡུག་གཞན་དང་མི་འདྲ་ཟེར་ཏེ་མ་འདྲཝ་ག་ར་གིས་མཁྱེན་ཞིན་ན་སྦེ་ཡར་སོང་འགྱོ་ཞིནམ་དཀའ་ངལ་མིན་ནུག། ད་ལྟོ་ནཱ་ལས་ཕར་ལུ་ལ་ལུ་ཅིག་གིས་ད་ང་བཅས་ར་མི་མནོ་ཐངས་མ་ཤེས་ཞིནམ་ལས་ཏེ་ད་ལཱ་ཁག་འོང་ནི་མས། ཨ་ནི་འབདཝ་ད་ལུ་ཏེ་སྦྱིན་བདག་ད་ཟ་ཁང་གི་སྦྱིན་བདག་འབད་རུང་འདྲ་ཚོང་ལཱ་ག་ཅི་ར་འབད་རུང་སྦྱིན་བདག་འདི་ཚུ་གིས་ཏེ་དངུལ་ཕོགས་འདི་སྐྱིད་སྡུག་ཐོབ་མི་འདི་ལེན་ན་ལཱ་འདི་དུས་རྒྱུན་དུ་རང་གི་ལཱ་འདི་སྒོ་ཕྱེ་སྦེ་འབད་ནི་གི་ཏེ་ད་ས་གོ་ཡང་ཏེ་བྱུང་སྲིད་ནི་མས། ཨ་ནི་འབདཝ་ལས་ཏེ་འདི་ཚུ་ནང་ཁ་ཐུག་ལས་དབྱེ་ཞིབ་ཅིག་ཡོད་ག་ལགས། ད་ལོག་སྟེ་ར་ཞུ་དགོ་པས་ལགས། ད་ཨ་ནི་འདི་ཚུ་ང་བཅས་ད་སྐྱིད་སྡུག་མཉམ་འབྲེལ་ལྟེ་བ་ཁ་ཐུག་ལས་དམ་གནམ་ཆུང་ཡང་མི་ཤོང་ལགས། འབད་དགོ་པ་ཅིན་འབད་ནི་འབད་དགོ་པས་མེད་ལགས། ག་ཅི་སྨོ་ཟེར་བ་ཅིན་རང་རང་སོ་གི་ས་གོ་ནང་ལྷོད་པའི་སྒང་ལས་རང་གི་སྟབས་བདེ་སྡུག་རང་གི་གནས་སྟངས་འདི་རང་བ་ལྷགཔ་ག་གིས་ཡང་མི་མཁྱེན་ཟེར་ཞུ་ནི་ལགས། ད་རང་གི་སྦྱིན་བདག་དང་ལཱ་འབད་མི་གི་གནས་སྟངས་ལགས་སྨོ་ལགས། ཏེ་འདི་ནང་གི་མཐུན་ལམ་འདི་ག་དེ་ཅིག་ཁག་ཆེ་ཡོད་ན་ཡང་ཁོང་ར་གིས་མཁྱེན། དེ་ལས་རང་གི་ལཱ་འབད་མི་འདི་ལུ་སྐྱིད་སྡུག་ཕོག་སྟེ་ཡོད་པ་ཅིན་སྐྱིད་སྡུག་འདི་ག་ཅི་བཟུམ་མའི་གནས་སྟངས་ཨིན་ན་འདི་མཁྱེན་ར་མཁྱེན་ཟེར་ཞུ་ནི་ལགས། ལགས། དེ་ལས་མ་གི་འདི་བདག་འཛིན་འབདཝ་ད་ལུ་རང་ལུ་ཁེབ་ས་ག་ཅི་ཡོད་ག་འདི་ཡང་ལེགས་ཤོམ་སྦེ་ར་མཁྱེན། ད་ཨ་ནི་ཚུ་ང་བཅས་ཀྱིས་ཞུ་མི་འདི་འདི་དམ་ཞུ་ཡང་མི་རུང་ལགས། རོགས་འདི་ཚུ་ནང་མཁས་མཆོག་ཁོང་ར་ཨིན། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་དབྱེ་ཞིབ་རྐྱབ་ཡང་མི་རྐྱབ་རྐྱབ་དགོཔ་ཡང་མེད་ལགས། ལགས། གཙོ་མི་གཙོ་འདི་ལགས་སོ། ད་སྐྱིད་སྡུག་འདི་ནཱ་ལས་སྐྱིད་སྡུག་འདི་དུམ་གྲ་ཅིག་གནང་འབདཝ་ད་ལུ་ད་རང་གི་ཁ་ཐུག་ལས་སྦྱིན་བདག་ཁ་ཐུག་ལས་དུམ་གྲ་རེ་གནས་སྐབས་རེ་བཏོན་ཐབས་ཤེས་རེ་བཏོན། རང་གི་ཁ་ཐུག་ལས་ཨ་ཙི་རེ་འགན་ཁུར་འདྲ་འདྲ་འབག་འབད་བ་ཅིན་འདི་སྤྱིར་བཏང་རྒྱལ་ཁབ་ཀྱི་གནས་སྟངས་འདི་ལུ་ཕན་མི་ཐོགས་ག་ཟེར། ལགས། ག་ཅི་སྨོ་ཟེར་བ་ཅིན་ད་ང་དངུལ་ཕོགས་སྤྲོད་མི་ཚུགས་པས། ད་ཁྱོད་ར་ཏེ་ཡར་སོང་ཟེར་བཏང་སྟེ་འབད་བ་ཅིན་འདི་གིས་ག་དེམ་ཅིག་སྦེ་གནས་སྟངས་འདི་ལེགས་ཤོམ་འགྱོ་འབད་བ་ཅིན་དེ་ནང་ལུ་ཐོ་ག་དེ་ཕོག་ན་འདི་ཚུ་ཡང་ཁོང་ར་གིས་མཁྱེན་ལགས། ལགས་སོ། ཏེ་རེ་རེ་གཉིས་གཉིས་མ་པ་ལས་ཏེ་ད་རུང་ད་ཐབས་ར་མེད་པར་མཐའ་བསྡུ་སྟེ་ཏེ་དེ་སྦེ་མཛད་དགོ་མི་ཐོན་དོ། དེ་སྦེ་མཛད་རུང་མཛད་ཐངས་ཡོད་ཟེར་ཞུ་ནི་ལགས། ཏེ་གོངམ་དང་འོགམ་གྱི་བར་ན་གི་ཕམ་དང་ལགས་སོ། བུ་གཞི་གི་བར་ན་བཟུམ་སྦེ་གི་དམ་ཚིག་འདི་ཡལ་ནི་ར་མི་འོང་ཟེར་ཞུ་ནི་ལགས། ལགས། ད་མ་པ་ད་ད་རིས་ང་བཅས་ར་གི་སོའི་སྐྱིད་སྡུག་གི་ལས་རིམ་འདི་མངའ་བདག་རྒྱལ་པོའི་ཏེ་ད་འབྲུག་རྒྱལ་པོའི་གི་སོའི་སྐྱིད་སྡུག་གི་ལས་རིམ་ཤོ་ཐེངས་གཉིས་པ་འདི་འགོ་བཙུགས་སྦེ་འབདཝ་ད་ལུ་ནཱ་ཕར་ལུ་ད་ད་རིས་སྐྱིད་སྡུག་གི་ལྟེ་བ་ཡིག་ཚང་གི་ལྟེ་བ་ཁ་ཐུག་ལས་ཁྱོད་རའི་ཁ་ཐུག་ལས་ལགས་ཨ་ཙི་རེ་ཞུ་དགོཔ་བཅའ་དགོཔ་ད་ང་བཅས་ཀྱི་དྲི་བ་དང་དྲིས་ལན་སྦེ་ར་ཡར་སོངམ་ད་ལུ་དྲི་བ་ལུ་གཞི་བཞག་སྟེ་སྦེ་གསུང་དགོཔ་འབདཝ་ད་ལུ་ནཱ་བུ་ཁ་ཐུག་ལས་ཏེ་ད་གནད་དོན་ཁག་ཆེ་ཏོག་ཏོ་ཨ་ཙི་རེ་གསལ་ནི་འདི་ཚུ་ཨ་ཙི་རེ་ཆེ་སྟེ་སྦེ་ལུས་དོ་འོང་མས་ལགས། དེ་ཅིག་ང་ལགས། གསལ་ནི་གོ་སྐབས་སྐར་མ་1ཕུལ་གེ་ད་གེ་ལགས། ལགས། ད་མ་པ་ལོགས་སུ་སྦེ་ཞུ་དགོཔ་མིན་འདུག་ལགས། ཏེ་ལོག་ཅི་ལོག་ཅི་ར་ཞུ་དགོ་མི་འདི་ད་སྐྱིད་སྡུག་འདི་ད་རེས་ཀྱི་སྐྱིད་སྡུག་འདི་གཞན་དང་མི་འདྲ། ཏེ་ད་ཤོ་ཐེངས་གཉིས་པ་འདི་ང་བཅས་དབྱིན་ཟླ་7པ་8པ་9པ་ཏེ་ཤོ་ཐེངས་གཉིས་པ་འདི་དེ་སྦེ་བཀའ་གནང་སྟེ་ཏེ་དེ་སྦེ་ཕུལ་དོ་སྐྱིད་སྡུག་འདི་ག་ར་ལུ་ལགས། དེ་འབདཝ་ད་ལུ་སྐྱིད་སྡུག་འོས་འབབ་ཡོད་མི་འདི་ད་ཅི་ད་ཞུ་ཡང་ཞུ་ཡི། ལོག་ཅི་ར་འདི་ཁག་ཆེ་ལགས། རང་ལུ་སྐྱིད་སྡུག་ཕོག་མ་ཕོག་འདི་རང་གིས་ར་ཤེས། ཏེ་སྐྱིད་སྡུག་མ་ཕོག་སྟེ་འབད་བ་ཅིན་ཕོག་མི་འདི་ཚུ་ལུ་གྲོགས་རམ་མཛད་གནང་ཟེར་ཞུ་ནི་ལགས། སྐྱིད་སྡུག་ཕོག་མི་འདི་ཚུ་མགུ་མ་ཐོན་མི་རེ་རེ་གཉིས་ཡོད་པ་ཅིན་འདི་ཚུ་ཆ་རོགས་འབད། སྐྱིད་སྡུག་ད་ཞུ་ནི་ནང་ཞུ་ཚིག་ཕུལ། ཏེ་ང་བཅས་འབད་སར་བཅར་རུང་ད་ཕར་ལོགམ་འདི་ལུ་ཆ་རོགས་འབད་མི་འདི་ལུ་ང་བཅས་མ་དགའཝ་རྩ་དང་སྤུ་ལས་མེད། ང་བཅས་ལུ་བརྒྱུད་འཕྲིན་གནང་རུང་བཏུབ། ང་བཅས་འབད་སར་བྱོན་རུང་བཏུབ། མར་ང་བཅས་ལཱ་འབད་ས་ལུ་ལགས། ཏེ་ད་རང་འབད་སར་འོས་འབབ་མེད་ཕར་ལོགམ་འོས་འབབ་ཡོད་མི་ཕར་ད་ཚུར་མཐོང་འབད་བ་ཅིན་ཆ་རོགས་མཛད་པ་ཁྱད་ར་མེད་ཟེར་ཞུ་ནི་ལགས། ཏེ་དགེ་བ་ཨིན་ལགས། དགེ་བ་ཐེབས་སྒྲུབ་མི་དགོ། དེ་འབདཝ་ད་ལུ་རང་ར་འོས་འབབ་མེད་འབད་བ་ཅིན་ད་ཏེ་མ་པ་ད་ལྟོ་ཚུན་ཚོད་ང་བཅས་ཀྱིས་འདི་འོས་འབབ་མེད་མི་གི་མི་གི་སྐྱིད་སྡུག་ཞུ་ཞུ་སྟེ་འདི་ད་ཕན་ཐོགས་ཅིག་ར་མེད་པའི་གི་རེ་བ་རེ་ཅིག་ཨིན་ལགས། ཏེ་ག་དེམ་ཅིག་སྦེ་ཡོད་པ་ཅིན་འདི་ཚུ་འཛོལ་བ་སྦེ་ཡར་སོང་འོང་ཟེར། ཏེ་ད་དེ་སྦེ་འདི་མཛད་ར་མི་མཛད་ང་བཅས་འབྲུག་པའི་མི་སེར་ཐ་དམ་ཚིག་གཙོ་བོ་བཏོན་མི་འབད་ནི་འདི་གིས་གནམ་མེད་ས་མེད་རྒྱལ་ཁབ་གནས་སྟངས་ཁག་ཆེཝ་ད་ལུ་འདི་ད་ག་གིས་དགའ་བ་ལྷག་པའི་ང་བཅས་ར་མི་སེར་གྱིས་མཁྱེན་ཟེར་ཞུ་ནི་ལགས། ཨ་ནི་འདི་ཏེ་ད་ག་ར་གིས་ཐུགས་ཁར་བསྣམས། ལེགས་ཤོམ་སྦེ་ཏེ་འགན་ཁུར་འབག་མཛད་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་རིས་ནཱ་ང་བཅས་ར་སྐྱིད་སྡུག་གི་ད་མཉམ་འབྲེལ་ལས་འཛིན་ལྟེ་བ་ནང་ལུ་ཕྱག་ལཱ་མཛད་མི་ད་ཉི་མ་ཚེ་རིང་ཁྱོད་རའི་ཁ་ཐུག་ལས་ནཱ་བྱོན་ཞིནམ་ལས་ད་གཙོ་བོ་ར་ནཱ་གིས་ལོ་ཅིག་ར་གསུངས་ཏེ་ཏེ་ག་ར་མཁྱེན་དགོ་པས། དེ་སྦེ་ར་ཨིན་མས། ཏེ་སྐྱིད་སྡུག་འདི་ཕོག་ཅི་ག་མ་ཕོག་ག་འདི་རང་གི་སེམས་པོ་གསལཝ་མེན་ཨིན་ཟེར། དེ་འབདཝ་ལས་བརྟེན་ཏེ་སྦེ་ཏེ་རང་གི་སེམས་ཀྱིས་རང་གི་ཐུགས་ཀྱིས་ཏེ་ད་དབྱེ་ཞིབ་མཛད་ཞིནམ་ལས་ཏེ་སྐྱིད་སྡུག་མ་ཕོག་མི་ཚུ་ལུ་འབད་བ་ཅིན་དངུལ་ཀྲམ་810་འདི་དུས་ཡུན་སྐར་མ་5་དེ་ཅིག་གིས་འགྲོ་སོང་ཨིན་མས་ལགས། སྐྱིད་སྡུག་ཕོག་མི་ཚུ་གི་དོན་ལུ་འབད་བ་ཅིན་ཟླ་ངོ་གཅིག་གིས་ཟད་སོང་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རང་སྐྱིད་སྡུག་གི་གྲངས་སུ་འཛུལ་ཏེ་ད་ཐོབ་པས་མནོ་ཞིནམ་ལས་ཏེ་དུས་ཡུན་སྐར་མ་50་གི་ནང་ལུ་ཏེ་ཟད་འགྲོ་བཏང་མི་འདི་ཚུ་གིས་ཏེ་ཡུདཔ་ཅིག་ཟླ་ངོ་གཅིག་དེ་ཅིག་གི་རིང་ལུ་ཏེ་དེ་ལུ་བརྟེན་ཏེ་སྦེ་སྒུག་སྡོད་མི་ཚུ་ལུ་ཏེ་ཟད་མ་རྐྱབ་པར་ཞིནམ་ལས་སྦེ་ཏེ་ད་ཚུན་ཚོད་ཏེ་མཛད་མཛདཔ་འོང་མནོ་བའི་གི་དོགས་པ་ནཱ་ཁ་ཐུག་ལས་མིན་འདུག། ང་བཅས་ཁ་ཐུག་ལས་མེད། ཨིན་ཏེ་འབད་ཞུ་རུང་ནཱ་ལས་ཕར་ག་ར་གིས་ད་སྐྱིད་སྡུག་ཕོག་མི་ཚུ་ལུ་ར་རྒྱབ་སྐྱོར་མཛད་ཐབས་ཀྱི་ཏེ་ད་གྲོགས་རམ་ཅིག་མཛད་ཞིནམ་ལས་སྦེ་ར་ཏེ་ད་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་དྲན་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ཚུ་ལུ་བཀའ་དྲིན་ཆེ། ནཱ་གིས་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས།